འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཟེར་ད་རེས་ང་བཅས་ར་འབྲུག་མི་ཚུ་ཚེ་ད་རེས་དང་ཚེ་ཕྱི་མའི་གི་དོན་ལུ་དམ་ཆོས་སྒྲུབ་ནི་དང་ས་གནས་སོ་སོ་ཚུ་ནང་ལས་ཕར་གནས་དང་ལྷ་ཁང་དགོན་སྡེ་ལ་སོགས་པའི་གནས་གངས་ཅན་ལེ་ཤ་ཅིག་མཇལ་ཚུགས་མི་འདི་དུས་རབས་བརྒྱད་པའི་ནང་བྱོན་མི་ཨོ་རྒྱན་གུ་རུ་རིན་པོ་ཆེ་གིས་མ་འོངས་སེམས་ཅན་གྱི་ཚོགས་བསགས་ཀྱི་དོན་ལུ་མཛད་བཞག་མི་མཛད་ཤུལ་ཚུ་ཨིན་པས། ཏེ་དུས་ཅི་རང་ལོ་གནམ་ལོ་མེ་ཕོ་སྤྲེལ་ལོ་འདི་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་སྐུ་འཁྲུངས་པའི་ལོ་ཁྱད་པར་ཅན་ཅིག་འབདཝ་ལས་བརྟེན་ཏེ་དུས་གསུམ་སངས་རྒྱས་ཀུན་གྱི་གཙོ་བོ་གུ་རུ་རིན་པོ་ཆེའི་དུས་བཟང་འདི་ཁར་སློབ་དཔོན་ཆེན་པོ་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐོར་ལས་མདོར་བསྡུས་ཅིག་ཞུ་ནི། སློབ་དཔོན་ཆེན་པོ་ཨོ་རྒྱན་གུ་རུ་རིན་པོ་ཆེའི་རྣམ་ཐར་མཐའ་ཡས་པ་ནམ་མཁའ་ལྟ་བུ་དང་གཏིང་ཟབ་པ་རྒྱ་མཚོ་ལྟ་བུ་ཟེར་དོ་བཟུམ་སྦེ་རྣམ་ཐར་རྒྱ་ཆེ་དྲགས་སྦེ་ཡོད་མི་ལས་ལས་རིམ་འདི་ནང་མདོར་བསྡུས་ཙམ་ཅིག་ཞུ་ནི། སྙིགས་མའི་འགྲོ་བ་ཡོངས་ཀྱི་མགོན་པོ་ཐབས་མཁས་པ་ཐུགས་རྗེ་ཆེན་པོ་དང་ལྡན་པའི་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་རང་ངོ་ངོ་བོ་ཆོས་སྐུའི་ཀློང་དུ་སངས་རྒྱས་ཚར་ཏེ་ར་འབད་རུང་ང་བཅས་སེམས་ཅན་ཚུ་གི་དོན་ལུ་དང་པ་བྱང་ཆུབ་མཆོག་ཏུ་སེམས་བསྐྱེད། བར་དུ་བསྐལ་ཆེན་གྲངས་མེད་གསུམ་ལུ་ཚོགས་བསགས། ཐ་མ་བྱང་ཆུབ་ཤིང་གི་དྲུང་དུ་སངས་རྒྱས་པའི་ཚུལ་སྟོན་ཚར་བའི་གི་ཤུལ་ལུ་གདུལ་བྱ་རྟག་འཛིན་ཅན་ཚུ་གི་དོན་ལུ་གནས་རྩྭ་མཆོག་གྲོང་ཟེར་ས་ལུ་སྐུ་མྱ་ངན་ལས་འདས་པའི་སྐབས་ལུ་སློབ་མ་ཡོངས་ཀྱི་སྟོན་པ་མཆོག་འགྲོ་བའི་དོན་མཛད་དེ་ཇི་སྲིད་ནམ་གནས་ཀྱི་བར་དུ་བཞུགས་དགོ་པའི་གསོལཝ་བཏབ་པའི་གི་སྐབས་ལུ་སྟོན་པ་མཆོག་གིས་དེ་སྦེ་གསུངས་གནང་ནུག། ང་ནི་མྱ་ངན་འདས་འོག་ཏུ་ལོ་ནི་བཅུ་རུ་གཉིས་ཆད་ནས། དྷ་ན་ཀོ་ཤའི་མཚོ་གླིང་དུ་ང་ལས་ལྷག་པའི་སྐྱེས་བུ་འབྱུང་ཟེར། མ་འོངས་པ་ན་གསང་སྔགས་བསྟན་པའི་བདག་པོ་ཨོ་རྒྱན་གུ་རུ་རིན་པོ་ཆེ་ཟེར་མི་ཅིག་འབྱུང་ཟེར་ལུང་བསྟན་གནང་ནུག། དེ་ལས་ལུང་བསྟན་འདི་དང་འཁྲིལ་ཏེ་ད་ལྟོ་འབད་བ་ཅིན་པ་ཀི་སི་ཐན་རྒྱལ་ཁབ་ནང་ཡོད་པའི་ཨོ་རྒྱན་གྱི་ཡུལ་ལུ་མཚོ་གླིང་དྷ་ན་ཀོ་ཤ་ལས་སློབ་དཔོན་སངས་རྒྱས་གཉིས་པ་ཨོ་རྒྱན་པདྨ་འབྱུང་གནས་མཆོག་ཕ་མ་ལུ་མ་བརྟེན་པར་གནམ་ལོ་སྤྲེལ་ལོ་རང་ཟླ་ལྔ་པའི་ཚེས་10ལུ་མེ་ཏོག་པདྨའི་སྦུབས་ནང་ལས་སྐུ་འཁྲུངས་ནུག། ཏེ་ཨོ་རྒྱན་གྱི་རྒྱལ་པོ་ཆོས་རྒྱལ་ཨིནྡྲ་བོ་དྷི་ཟེར་མི་དེ་ལུ་རྒྱལ་སྲིད་འཛིན་པའི་སྲས་ཅིག་མ་བྱུངམ་ལས་རྒྱལ་པོ་དེ་ཉི་ནུབ་མེད་པར་ཐུགས་སྡུག་བསྔལ་གྱི་ངང་ལུ་བཞུགས་པའི་སྐབས་རྩིས་པ་དང་མོ་པ་ཚུ་གིས་ཡར་དཀོན་མཆོག་ལུ་མཆོད་པ་དང་མར་ངན་སློང་ལུ་སྦྱིན་པ་བཏང་པ་ཅིན་སྲས་ཅིག་ཐད་རི་བ་རི་འབྱུང་ཟེར་ཞུ་བའི་གི་ཤུལ་ལུ་ཨོ་རྒྱན་གུ་རུ་པདྨ་འབྱུང་གནས་མཆོག་མཚོ་གླིང་དྷ་ན་ཀོ་ཤ་ལུ་འཁྲུངས་ཏེ་ཡོདཔ་གཟིགསཔ་ལས་རྒྱལ་པོ་མཆོག་གིས་རྒྱ་མཚོའི་གླིང་ལས་གདན་འདྲེན་ཞུ། དེ་ལས་སློབ་དཔོན་ཆེན་པོ་ཨོ་རྒྱན་གུ་རུ་པདྨ་འབྱུང་གནས་མཆོག་གིས་རྒྱལ་སྲིད་མཛད་དེ་འབངས་འཁོར་ཆོས་བཞིན་དུ་སྐྱོང་གནང་བའི་གི་ཤུལ་ལུ་འཁོར་བའི་སྟོབས་འབྱོར་དང་མངའ་ཐང་ཚུ་སྙིང་པོ་མེདཔ་གཟིགས་ཏེ་རྒྱལ་སྲིད་སྤངས་ཞིནམ་ལས་ལྷ་མཆོག་སྲིབ་ཚལ་གྱི་དུར་ཁྲོད་ལུ་བརྟུལ་ཞུགས་ཀྱི་སྤྱོད་པ་མཛད། དེ་ལས་དགེ་བའི་བཤེས་གཉེན་ཚུ་རིམ་པ་བཞིན་དུ་བསྟེན་ཏེ་མདོ་སྔགས་ཆོས་ཡོངས་སུ་རྫོགས་པ་ཁོང་དུ་ཆུད། དེ་ལས་ཞི་དང་ཁྲོ་བའི་སྒོ་ལས་གདུལ་བྱ་མི་དང་མི་མ་ཡིན་ཚུ་དབྱེ་མ་ཕྱེ་བར་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་རྒྱལ་ཁམས་ཐམས་ཅད་ཆོས་ལུ་བཀོད་གནང་ནུག་ཟེར་ཞུ་ནི། ཏེ་པ་ཀི་སི་ཐན་ལས་འབད་ཞིནམ་ཏེ་ཨོ་རྒྱན་ཡུལ་གྱི་ནུབ་བྱང་མཚམས་ཟེར་བའི་སྒང་ལས་པ་ཀི་སི་ཐན་གྱི་ཕར་ལྟེ་བ་འདི་ལས་ཡང་དེ་ལས་ཏེ་ས་གནས་ལྟེ་བ་འདི་ལས་ནུབ་བྱང་གི་ཁ་ཐུག་ལུ་སྦེ་ཏེ་ལྷོ་ནུབ་འོ་མ་ཅན་གྱི་རྒྱ་མཚོ་ཟེར་རུང་འདྲ་ཨོ་རྒྱན་དྷ་ན་ཀོ་ཤའི་མཚོ་གླིང་ཟེར་རུང་དེ་རུ་འཁྲུངས་འཁྲུངསམ་མས། ཏེ་འཁྲུངས་དགོ་པའི་གི་རྒྱུ་མཚན་ག་ཅི་སྨོ་ཟེར་བ་ཅིན་རྒྱུ་མཚན་རྣམ་པ་གསུམ་ཡོད་ཟེར་སྤྱིར་བཏང་པདྨ་བཀའ་ཐང་འདི་ཚུ་ནང་ལས་གསུངས་དོ་མས། དེ་ལས་ཏེ་ངེ་གི་རྩ་བའི་བླམ་མྱུར་ཤུལ་མཁན་རིན་པོ་ཆེ་གིས་ཡང་ཨ་ནེ་སྦེ་གུ་རུ་རིན་པོ་ཆེ་ཏེ་ཕར་སེམས་ཅན་གྱི་དོན་ལུ་འབྱུང་དགོ་པའི་རྒྱུ་མཚན་གསུམ་ཡོད་གསུངསམ་མས། ཏེ་རྒྱུ་མཚན་གསུམ་འདི་ག་ཅི་སྨོ་ཟེར་བ་ཅིན་དེའི་སྐབས་ལུ་ཏེ་ཨོ་རྒྱན་གྱི་རྒྱལ་པོ་ཨིནྡྲ་བོ་དྷི་ཟེར་མི་འདི་སྲས་མེད་པ་ལུ་བརྟེན་ཏེ་གིས་རྒྱུ་ནོར་ལོངས་སྤྱོད་འདི་ཚུ་ཡར་དཀོན་མཆོག་ལུ་མཆོད་པ་ཕུལ། མར་ངན་སློང་ལུ་སྦྱིན་པ་བཏང་བ་ལ་སོགས་པའི་གི་ཐོག་ལས་སྦེ་ཏེ་ཁོང་ལུ་སྤྱིར་བཏང་ཁོ་ར་ལུ་ར་སྲས་མེད་པ་ལུ་བརྟེན་ཏེ་གིས་ཏེ་སྲས་ཀྱི་སྐྱེ་བ་སྦེ་བྱོན་དགོཔ་དང་གཅིག། གཉིས་པ་ལུ་ལྷོད་པའི་སྒང་ལས་གུ་རུ་རིན་པོ་ཆེ་ཁོ་ར་གི་སངས་རྒྱས་ཤཱཀྱ་ཐུབ་པ་ཁོ་ར་གིས་ཡང་ཏེ་སྐུ་དེ་ལས་སྤྲུལ་སྐུ་གི་ད་ཆ་ལུགས་སྦེ་རབ་བྱུང་གི་ཆ་ལུགས་སྦེ་གནང་བའི་གི་སྐབས་ལུ་ཏེ་ཕྱོགས་འདི་ མང་ཆེ་ཤོས་འདི་མདོ་མཚན་ཉིད་ཀྱི་ཐེག་པའི་སྐོར་ལས་སྦེ་གསུངས་འབད་ཞིནམ་ད་ལས་ཏེ་གསང་སྔགས་ཀྱི་ཆོས་ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆོས་འདི་ག་གིས་གསུངས་ནི་སྨོ་ཟེར་ཞུ་བའི་སྐབས་འདི་ནང་ལུ་ཏེ་ང་ནི་མྱ་ངན་འདས་འོག་ཏུ་ཟེར་ཏེ་སངས་རྒྱས་བཅོམ་ལྡན་འདས་མྱ་ངན་ལས་འདས་པའི་རྟིང་བདའ་འདི་ལོ་ནི་བཅུ་རུ་གཉིས་ཆད་ནས་ཟེར། ད་ལོ་10འགྱོ་བ་ལུ་གཉིས་ཆད་དེ་གིས་ཟེར་བའི་གི་སྐབས་འདི་ནང་ལུ་ཏེ་མ་པ་རྒྱ་གར་གྱི་ལོ་ཟླཝ་དྲུག་དྲུག་ལུ་ལོ་རེ་རེ་རྩིས་དབང་དུ་བཏང་སྟེ་ཨིན་པས། ཏེ་དང་འདི་དྲི་མེད་མཚོ་གླིང་དུ། ང་ལས་ལྷག་པའི་སྐྱེས་བུ་བྱུང་ཟེར་སངས་རྒྱས་ཤཱཀྱ་ཐུབ་པ་ཁོ་ར་གིས་ཏེ་ཨིན་ནི་འདི་ཁོ་ར་གི་སྤྲུལ་པ་ཨིན་ཏེ་འབད་དེ་འབད་རུང་ཁོ་ར་ལས་ལྷག་པའི་སྐྱེས་བུ་ཟེར་གསུང་དགོ་པའི་རྒྱུ་མཚན་ག་ཅི་སྨོ་ཟེར་བ་ཅིན་སངས་རྒྱས་ཤཱཀྱ་ཐུབ་པ་ཁོ་ར་འདི་གདུལ་བྱའི་གི་དོན་དུ་སྐུ་ཤ་ཁྲག་གི་ཕུང་པོ་སྦེ་བྱོན་ནི་སྦེ། ཏེ་གུ་རུ་རིན་པོ་ཆེ་བྱོན་པའི་སྐབས་འདི་ནང་ལུ་སྐུ་ཤ་ཁྲག་གི་ཕུང་པོ་མེན་པར་འབད་ཞིནམ་ད་ལས་ཏེ་འཇའ་འོད་ཀྱི་ཕུང་པོ་སྦེ་བྱོན་ནི་གི་དོན་དག་ལས་སྦེ་གསུངས་གསུངསམ་ཨིན་པས་ཟེར་ཏེ་བླམ་འདི་ཚུ་དེ་སྦེ་གསུངས་པས། ད་ཚུར་མདོར་བསྡུ་བ་ཅིན་དོན་དག་གཅིག་འདི་རྒྱལ་པོ་ཨིནྡྲ་བོ་དྷི་གི་སྲས་ཀྱི་སྐྱེ་བ་འཛིན་ནི་དང་གཅིག། གཉིས་པ་ལུ་གསང་སྔགས་ཀྱི་ཆོས་ཀྱི་འཁོར་ལོ་འདི་ཚུ་འདི་དར་ཁྱབ་བཏང་ནི་གི་དོན་དག་ལུ་སངས་རྒྱས་ཁོ་ར་གི་སྤྲུལ་པ་སྦེ་བྱོན་ནི་དང་གཉིས། ཏེ་གསུམ་པ་ལུ་དེ་ལས་ཏེ་བོད་འབྲུག་འབྲས་ལྗོངས་ནེ་པཱལ་འདི་ཚུ་ནང་ཧི་མ་ལ་ཡ་གི་རི་རྒྱུད་འདི་ཚུ་ལུ་དེའི་སྒང་ལུ་ལྷ་སྲིན་གདུག་པ་ཅན་འདི་ཚུ་ཏེ་ཡོད་པའི་གི་སྐབས་དེ་ནང་ལུ་ཏེ་ང་བཅས་ཀྱི་ཤ་ཁྲག་གི་ཕུང་པོ་འདི་གིས་འབདཝ་ད་ཏེ་དུམ་གྲ་ཅིག་ལྷ་འདྲེ་གི་གཟེར་འདི་ཚུ་ལུ་བརྟེན་ཏེ་གི་དཀའ་ངལ་ཡོད་པ་ལུ་བརྟེན་ཏེ་ཏེ་གུ་རུ་རིན་པོ་ཆེ་ཨ་ནི་མེ་ཏོག་པདྨའི་ནང་ལས་ཏེ་རྫུས་སྐྱེས་ཀྱི་ཚུལ་དུ་སྦེ་འཁྲུངས་ཏེ་བྱོན་དགོ་པའི་རྒྱུ་མཚན་འདི་ཨིན་གསུངས་མས། ཏེ་འདི་འབད་བ་ལུ་བརྟེན་ཏེ་གི་སངས་རྒྱས་ཤཱཀྱ་ཐུབ་པ་སྐུ་མྱ་ངན་ལས་འདས་ཞིནམ་ད་ལས་ཏེ་ལོ་བཞི་ལྷགཔ་ཅིག་ནང་ལུ་ཏེ་ཤིང་ཕོ་སྤྲེལ་གྱི་ལོ་དེ་ལས་ཏེ་སྤྲེལ་ཟླ་ཚེས་10དང་བསྟུན་ཏེ་གི་དེ་ལས་ཏེ་ཨུ་རྒྱན་གྱི་ཡུལ་ཟེར་རུང་འདྲ་པ་ཀི་སི་ཐན་ལུ་ཏེ་སྐུ་འཁྲུངས། ཏེ་སྐུ་འཁྲུངས་ཞིནམ་ད་ལས་དང་པ་ར་ཏེ་ཆོས་བློན་ཀྲིཤྣ་འཛིན་ཟེར་མི་འདི་རྒྱལ་པོ་ཨིནྡྲ་བོ་དྷི་གི་བློན་པོ་འདི་དང་མཇལ། མཇལ་ཞིནམ་ད་ལས་ཏེ་རྒྱལ་པོ་ཨིནྡྲ་བོ་དྷི་འདི་ཏེ་རྒྱ་མཚོའི་ནང་ལུ་ནོར་བུ་ལེན་པར་བྱོན་པའི་གི་ཁ་ཐུག་ལུ་ཏེ་གུ་རུ་རིན་པོ་ཆེ་ཨ་ཕི་ནང་མཇལ་ཞིནམ་ད་ལས་ཏེ་སྲས་ཀྱི་སྐྱེ་བ་སྦེ་མཛད་དེ་གི་དེ་ལས་ཏེ་གུ་རུ་རིན་པོ་ཆེ་འདི་ཨུ་རྒྱན་གྱི་ཡུལ་དུ་སྤྱན་དྲངས་ཏེ་གི་རྒྱལ་སྲིད་ལོ་ལྔ་དེ་ཅིག་བསྐྱངས་བསྐྱངསམ་ཨིན་མས། དེ་ལས་ནཱ་ལས་མར་ཏེ་ཕྱོགས་བཅུའི་སངས་རྒྱས་འདི་ཚུ་གིས་བསྐུལ་མ་མཛད་དེ་གི་ཏེ་ད་ཁྱོད་རྒྱལ་ས་ལུ་བཞུགས་ད་པ་ཅིན་སེམས་ཅན་གྱི་འགྲོ་དོན་རྒྱ་ཆེན་པོ་ལུ་བར་ཆད་འོང་ནི་མས་ཟེར་ཏེ་བསྐུལ་མ་མཛད་པ་ལུ་བརྟེན་ཏེ་གི་དེ་ལས་ཕར་རྒྱལ་སྲིད་སྤངས་ཏེ་གི་དུར་ཁྲོད་བསིལ་བ་ཚལ་དུ་སྒྲུབ་པ་གནང་སྟེ་བཞུགས། ཏེ་དུར་ཁྲོད་བསིལ་བ་ཚལ་ལུ་སྒྲུབ་པ་གནང་སྟེ་གི་དེ་ལས་ཏེ་མ་མོ་མཁའ་འགྲོ་འདི་ཚུ་ལུ་ཆོས་འཁོར་བསྐོར་ཏེ་བཞུགས་པའི་གི་སྐབས་དེ་ནང་ལུ་དེ་ལས་ཏེ་མི་ལ་ལུ་གིས་ཁྱོད་ལུ་བླམ་ག་ཡོད་སྨོ་ཟེར། ཁྱོད་ཀྱི་སློབ་དཔོན་ག་སྨོ་ཟེར་ཨ་ནི་དྲི་བའི་གི་སྐབས་དེ་ནང་ལུ་ཏེ་གུ་རུ་རིན་པོ་ཆེ་གིས་ང་ལུ་ཕ་དང་མ་ཡང་མེད། ང་རང་བྱུང་གི་སྤྲུལ་པ་ཨིན་ཟེར། ང་ལུ་སློབ་དཔོན་དང་ཏེ་བླམ་ཡང་མེད་ཟེར། ཏེ་ང་རང་བྱུང་གི་སངས་རྒྱས་ཨིན་ཟེར་གསུངས་པའི་གསུངས་ད་ཏེ་ཨིན་ཏེ་འབད་དེ་འབད་རུང་ཏེ་མ་འོངས་པ་ལུ་ད་རུང་སློབ་དཔོན་ལུ་མ་བརྟེན་པའི་གི་བླམ་ལུ་མ་བརྟེན་པའི་གི་ཨ་ནི་བཟུམ་འདི་ཚུ་ལུ་བྱུང་པ་ཅིན་ཏེ་མི་འདི་ཚུ་གིས་ལོག་ལྟ་སྐྱེ་ནི་གི་ཉེན་ཁ་འདུག་ཟེར། ཅིག་ལས་འབད་བ་ཅིན་འདི་ཚུ་ག་འབད་དེ་འབད་རུང་བླམ་དང་སློབ་དཔོན་བསྟེན་དགོ་པའི་གི་དོན་དག་ལུ་འབད་ཞིནམ་ད་ལས་ཏེ་གུ་རུ་རིན་པོ་ཆེ་གིས་དེ་ལས་ཏེ་རྒྱ་གར་ཡུལ་གྱི་ཕྱོགས་བཞི་གནས་གཞན་དུ། རིག་འཛིན་གྲུབ་ཐོབ་མང་པོའི་སྤྱན་སྔར་གྱུར། ཡོ་ག་རྣམ་གསུམ་ཆོས་ལ་སྦྱངས་པ་མཛད། མཚན་ཉིད་རྒྱུ་ཡི་ཆོས་ཀྱི་སྒྲ་དོན། མཁས་པ་བློ་ལྡན་མཆོག་སྲེད་ལ་གསོལ་བ་འདེབས་ཟེར་གསུངས་དོ་བཟུམ་སྦེ་ཏེ་རྒྱ་གར་ཡུལ་ག་ཏེ་གུ་ཏེ་མེད་པར་བྱོན་ཏེ་གི་ཐ་ན་སྨན་དང་རྩིས་དང་བཟོ་འདི་ཚུ་ལས་སྦྱངས་ཏེ་གི་མཁས་པར་སྦྱངས། དེ་ལས་འབདན་ཏེ་དུར་ཁྲོད་བརྒྱད་དུ་ཏེ་རིག་འཛིན་གྱི་སློབ་དཔོན་ཆེན་པོ་བརྒྱད་དང་གཅིག་ཁར་མཇལ། དེ་ལས་ནཱ་ལས་མར་འབྲུག་པ་བཀའ་བརྒྱུད་ཀྱི་ཆོས་སྐོར་འདི་ཚུ་ཡང་དེ་ལས་ཏེ་ཕར་གསན། དེ་ལས་ཏེ་ཁོ་ར་གི་ཆོས་སྐོར་འདི་ཚུ་ཡང་ཏེ་བཀའ་འདུས་ཆོས་ཀྱི་རྒྱ་མཚོ་ཟེར་མི་འདི་ཚུ་ཏེ་ཕར་རིག་འཛིན་གྱི་སློབ་དཔོན་འདི་ཚུ་ལུ་ཕར་ཕུལ། ཏེ་སྒྲུབ་པ་གནང་སྟེ་འབྲུག་པ་བཀའ་བརྒྱུད་ཀྱི་ལྷ་ཚོགས་འདི་ཚུ་གི་ཞལ་གཟིགས། ཏེ་ཞལ་གཟིགས་ཞིནམ་ད་ལས་དེ་ལས་ཏེ་ནཱ་ལས་ཕར་འབད་ཞིནམ་ད་ལས་དེ་ལས་ཏེ་བྲག་ཕུག་མ་ར་ཏི་ཀ་རུ་དེ་ལས་ཕར་བྱོན་ཏེ་གི་འཆི་མེད་ཚེའི་རིག་འཛིན་གྱི་སྒྲུབ་པ་འདི་ཚུ་གནང་། ཏེ་གནང་ཞིནམ་ད་ལས་ལོག་སྟེ་ད་རུང་ཨུ་རྒྱན་གྱི་ཡུལ་དུ་བྱོན། ཏེ་ཨུ་རྒྱན་གྱི་རྗེ་བློན་འབངས་དང་བཅས་པ་ཐམས་ཅད་ཡར་ཚོམ་བུ་གཅིག་ཏུ་སངས་རྒྱས་པའི་གི་གདམས་ངག་གནང་འབད་ཞིནམ་ད་ལས་དེ་ལས་ཏེ་ག་དེ་སྦེ་ཨིན་རུང་རྒྱ་གར་གྱི་ཡུལ་ག་ཏེ་གུ་ཏེ་མེད་པའི་ཨ་ནི་བཟུམ་གྱི་ཏེ་དམ་པའི་ཆོས་ཀྱི་འཁོར་ལོ་བསྐོར། དེ་མ་ཚད་དེ་ལས་ཏེ་སངས་རྒྱས་ཀྱི་བསྟན་པ་ལུ་ཏེ་དགྲ་བྱུང་མི་གི་ཏེ་མུ་སྟེགས་པ་འདི་ཚུ་ཏེ་གུ་རུ་ཤཱཀྱ་སེང་གེ་གི་སྐུར་བཞེངས་ཏེ་གི་དེ་ལས་ཏེ་ཕར་ཚར་བཅད་སྦེ་རྒྱ་གར་གྱི་ཡུལ་ལུ་སངས་རྒྱས་ཀྱི་བསྟན་པ་དང་པོ་གཞི་མེད་ས་འདི་ཚུ་ལུ་གཞི་བཙུགས། དེ་ལས་ཏེ་ཧེ་མ་ཡོད་མི་ཉམས་འགྱོ་མི་འདི་ཚུ་ལུ་ཏེ་ཉམས་པ་སོར་ཆུད་སྦེ་དེ་ལས་ཏེ་ཕར་ང་བཅས་ར་གི་ནེ་པཱལ་ལུ་ད་བལ་ཡུལ་ཡང་ལེ་ཤོད་ལུ་སྒྲུབ་པ་གནང་བའི་སྐབས་འདི་ནང་ལུ་ད་འདི་ནང་བླམ་གཅིག་གིས་ཨ་ནི་ཨ་བམ་གཏེར་སྟོན་རིན་པོ་ཆེ་གིས་ཏེ་གུ་རུ་ཚིག་བདུན་བླ་སྒྲུབ་ཀྱི་འགྲེལ་བཤད་ཅིག་ཡོད། འདི་ནང་འབད་བ་ཅིན་ད་ཨ་ནཱ་ཡང་ལེ་ཤོད་ལས་སྦེ་ཚུར་ད་ཏེ་ང་བཅས་འབྲུག་ལུ་བྱོན་བྱོནམ་ཨིན་ཟེར། ཏེ་དུས་རབས་བརྒྱད་པའི་ནང་སློབ་དཔོན་ཆེན་པོ་ཨོ་རྒྱན་གུ་རུ་རིན་པོ་ཆེ་མཆོག་འབྲུག་ལུ་བྱོན་ཚུལ་གྱི་སྐོར་ལས་མདོར་བསྡུས་ཅིག་ཞུ་བ་ཅིན། དེ་ཡང་སྔོན་མ་འབྲུག་མོན་ཡུལ་བུམ་ཐང་ལུ་རྒྱ་གར་སིནྡྷུ་ཡུལ་ལས་བཞུགས་གནས་འཚོལ་ཏེ་བྱོན་མི་རྒྱལ་པོ་སིནྡྷུ་རཱ་ཛ་དང་རྒྱ་གར་གྱི་རྒྱལ་པོ་སྣང་བ་མཆེད་གཉིས་དམག་འཐབ་པའི་གི་སྐབས་རྒྱལ་པོ་སིནྡྷུ་རཱ་ཛ་གི་སྲས་སྟག་ལྷ་མེ་འབར་འདི་རྒྱལ་པོ་སྣང་བ་མཆེད་ཀྱིས་བཀྲོངས་དཔ་ལས་བརྟེན་རྒྱལ་པོ་སིནྡྷུ་རཱ་ཛ་གིས་གནས་བདག་གཞི་བདག་ཚུ་ལུ་ཕྱག་དང་མཆོད་པ་ཚུ་མ་བཏུབ་བཏུབ་སྦེ་ཕུལ་ཏེ་ར་འབད་རུང་སྐྱབས་མི་གཟིགས་པས་ཟེར་བའི་ཐུགས་བཞེད་གནང་སྟེ་རྫས་ངན་གྱི་མཆོད་པ་ཕུལཝ་ལས་དེ་ཁ་གི་གནས་བདག་འདི་གིས་རྒྱལ་པོའི་སྲོག་བར་ཆདཔ་ལས་བརྟེན་རྒྱལ་པོ་སྙུང་གཞི་བཞེས་ཏེ་ཐབས་རིམ་གྲོ་ག་དེ་དྲག་དྲག་འབད་རུང་དྲག་ཐབས་མ་བྱུངམ་ལས་རྒྱ་གར་ལས་སློབ་དཔོན་ཆེན་པོ་པདྨ་འབྱུང་གནས་མཆོག་གདན་འདྲེན་ཞུ་སྟེ་རྒྱལ་པོ་སིནྡྷུ་རཱ་ཛ་མཆོག་ནད་ལས་གྲོལ་གནང་བའི་གི་སྐབས་ཨོ་རྒྱན་གུ་རུ་འབྲུག་ལྷོ་མོན་གྱི་ཡུལ་ལུ་འགོ་དང་པ་བྱོན་གནང་ནུག་ཟེར་ཞུ་ནི། མར་ལས་བྱོན་པའི་གི་སྐབས་དེ་ནང་ལུ་ད་རིས་བཟུམ་འབད་བ་ཅིན་ཏེ་མར་ད་ན་བི་ཟེར་མི་དང་སྐོར་ཕུག་ཟེར་ས་ལས་མར་ལས་ཡར་བྱོན་བྱོནམ་འོང་ནི་མས་ལགས། ཏེ་ནཱ་ལས་མར་ལམ་བྱ་གིས་བཀལ་བ་ལས་ལམ་མེད་ས་ལས་ལམ་སྟོན་ཏེ་གིས་ད་རིས་ནངས་པ་ཏེ་ང་བཅས་ཀྱི་ནོར་དང་རྟ་འདི་ཚུ་བདའ་ས་གི་ལམ་འདི་གུ་རུ་རིན་པོ་ཆེ་བཟུམ་ཅིག་མ་བྱོན་པ་ཅིན་མར་ལས་རྩ་ལས་མི་བཏུབ་མས། མར་ལས་ཡར་བྱོན། དེ་ལས་ཏེ་ནཱ་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་ལུ་དེ་ལས་ཏེ་སིནྡྷུ་རཱ་ཛ་གི་དོན་དུ་དེ་ལས་བྱིན་རླབས་གནང་། དེ་ལས་ཤེལ་རྒན་དཀར་པོ་གིས་ཏེ་ཚེ་དང་བླ་འདི་འཕྲོག་སྡོད་མི་འདི་ཚུ་གུ་རུ་རིན་པོ་ཆེ་གིས་བཀུག་སྟེ་གིས་ཏེ་ལྕགས་མཁར་རྒྱལ་པོ་སིནྡྷུ་རཱ་ཛ་འདི་སྙུང་གཞི་བཏང་། དེ་ལས་ཤེལ་རྒན་འདི་དམ་ལུ་བཏགས་ཏེ་གིས་ད་ལྟོ་ང་བཅས་རའི་སྐུ་རྗེས་ལུ་དེ་ལས་ཏེ་ཤེལ་རྒན་དཀར་པོ་ཟེར་མི་འདི་གཙོ་བོ་ཏེ་དམ་པའི་ཆོས་སྐྱོང་བའི་གི་སྲུང་མ་ལུ་བྱིན་གྱིས་བརླབས་འབད་ཞིནམ་ལས་དེ་ལས་སྦེ་ཏེ་ལོག་སྟེ་གིས་ཕར་བོད་ཡུལ་ལུ་བྱོན་འབད་ཞིནམ་ལས་ད་ཨ་ལས་འབད་ཞིནམ་ད་ལས་དེ་ལས་ཏེ་ཡར་བོད་ལུ་བྱོན་བྱོནམ་མས་ཟེར་ཞུ་ནི་ལགས། ཏེ་བོད་ལུ་བྱོན་ནི་འདི་གཙོ་བོ་འདི་ཧེ་མ་མཆོད་རྟེན་བྱ་རུང་ཁ་ཤོར་བཞེངས་པའི་གི་སྐབས་དེ་ནང་ལུ་ཏེ་བྱ་རྫི་མ་གི་བུ་བཞི་ཟེར་དེ་ལས་བུ་གསུམ་ཟེར་དཔེར་ན་རྒྱལ་པོ་ཁྲི་སྲོང་ལྡེའུ་བཙན་དང་དེ་ལས་ཏེ་སློབ་དཔོན་པདྨ་འབྱུང་གནས་དེ་ལས་ཏེ་མཁན་ཆེན་བོ་དྷི་ས་ཏྭ་ཁོང་སྐྱེ་བ་ཧེ་མ་ལུ་ཏེ་ཨ་ནི་མཆོད་རྟེན་ཏེ་མ་གིས་བཞེངས་བཞེངས་མི་མཆོད་རྟེན་འདི་ལུ་ཡར་ཆོས་འཁོར་འདི་ཚུ་བསྐྱལ། ཏེ་ཆོས་འཁོར་13་འདི་ཚུ་བསྐྱལ་ཞིནམ་ད་ལས་ཏེ་སྨོན་ལམ་བཏབ་པའི་སྒང་ལས་ཏེ་གཅིག་གིས་ཏེ་དམ་པའི་ཆོས་མ་དར་བའི་གི་ས་དེ་ནང་ལུ་ཆོས་ཀྱི་རྒྱལ་པོ་སྦེ་སྐྱེ་བཅུག་ཟེར་སྨོན་ལམ་བཏབ་པའི་སྐབས་དེ་ལུ་གཅིག་གིས་ང་གིས་འདི་ནང་ལུ་ཏེ་རབ་བྱུང་གི་བསྟན་པ་བཙུགས་ཚུགས་བཅུག་ཟེར་སྨོན་ལམ་བཏབ། ཏེ་གཅིག་གིས་ཏེ་དེའི་སྐབས་ལུ་ཏེ་བར་ཆད་སྲུང་བའི་གི་ཏེ་སྔགས་འཆང་ནུས་པ་ཅན་ཅིག་ལུ་ཏེ་འགྱུར་བཅུག་ཟེར་སྨོན་ལམ་བཏབ་པའི་གི་ཏེ་རྐྱེན་ལུ་བརྟེན་ཏེ་དེ་ལས་ཏེ་དུས་རབས་འབད་བ་ཅིན་དུས་རབས་བརྒྱད་པའི་ནང་ཨིན་པས་ལགས། ཏེ་སངས་རྒྱས་ཁོ་ར་འདི་དུས་རབས་མ་བྱུང་བའི་གི་ཧེ་མ་ཏེ་ད་ལྟོ་འབད་བ་ཅིན་དུས་རབས་21པ་ཟེར་ཞུཝ་མས། ཏེ་དུས་རབས་21པ་ནང་ལུ་ལོ་2000ལྷགཔ་ཅིག་2015་ད་ལྟོ་ཨིན་པས། ཏེ་འདི་གི་ཧེ་མ་ཏེ་དུས་རབས་མ་བྱུང་བའི་གི་ཧེ་མ་ལས་ར་དཔེར་ན་ལོ་500དེ་ཅིག་གི་ཧེ་མ་ལས་ར་གུ་རུ་རིན་པོ་ཆེ་བྱོན་བྱོནམ་མས་ཟེར་ཞུ་ནི་ལགས། དེ་ལས་ཨ་ནི་དུས་རབས་བརྒྱད་པའི་གི་ནང་དེ་ལུ་ཏེ་རྒྱལ་པོ་ཁྲི་སྲོང་ལྡེའུ་བཙན་གྱིས་ཡར་ཞུ་དགོ་པའི་རྒྱུ་མཚན་ག་ཅི་སྨོ་ཟེར་བ་ཅིན་ཏེ་ཡར་བོད་ལུ་དེ་ལས་ཕར་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་བཞེངས་ནི་འབད་བའི་གི་སྐབས་དེ་ནང་ལུ་ཏེ་མ་པ་ར་ཏེ་ས་བླང་འདི་ཚུ་འབད་མ་ཚུགས། ལྷ་འདྲེ་འདི་ཚུ་གིས་གནོད་པ་བཀལ་བའི་སྐབས་དེ་ནང་ལུ་ཏེ་མར་ང་བཅས་ར་གི་ཟ་ཧོར་ཡུལ་ལས་མཁན་ཆེན་བོ་དྷི་ས་ཏྭ་ཟེར་རུང་འདྲ་མཁན་ཆེན་ཞི་བ་འཚོ་འདི་ཏེ་ཡར་གདན་དྲངས་པའི་སྐབས་ལས་ཏེ་མཁན་ཆེན་ཞི་བ་འཚོ་གིས་ས་བླང་འབད་བའི་སྒང་ལས་ཏེ་ལྷ་འདྲེ་འདི་ཚུ་གི་བར་ཆད་ཆེ་བའི་སྐབས་དེ་ནང་ལུ་ཏེ་ཆོས་རྗེ་ཁྲི་སྲོང་ལྡེའུ་བཙན་གྱིས་ཏེ་མཁན་ཆེན་བོ་དྷི་ས་ཏྭ་ལུ་ང་ར་ལས་སྒྲིབ་ཆེ་ཆེཝ་ཨིན་ན་ཟེར། སློབ་དཔོན་གྱིས་ར་ས་འདུལ་མ་ཐུབ་ཨིན་ན་ནེ་ཚུན་ཚོད་ཀྱི་ལྷ་འདྲེ་འདི་ཚུ་གི་བར་ཆད་ཆེ་སྟེ་གིས་ཏེ་ད་ང་གིས་སངས་རྒྱས་ཀྱི་བསྟན་པ་བཙུགས་ནི་གི་ཏེ་གཙུག་ལག་ཁང་བཞེངས་མི་ཚུགས་མས། ག་དེ་སྦེ་དྲག་ག་ཟེར་ཞུ་བའི་སྐབས་ལུ་ཏེ་རྒྱལ་པོ་བསོད་ནམས་ཆུང་ཆུང་མས་མེན་ཟེར། ཏེ་ང་གིས་ཏེ་བྱང་ཆུབ་ཀྱི་སེམས་ལེགས་ཤོམ་སྦེ་སྦྱངས་ཏེ་གིས་འབད་དེ་འབད་རུང་ཏེ་ལྷ་འདྲེ་གདུག་པ་ཅན་འདི་ཚུ་ཏེ་ད་ཁོང་གིས་ཉན་མི་བཏུབ་པས་གསུངས་པའི་སྐབས་དེ་ནང་ལུ་ཏེ་ག་དེ་སྦེ་མཚམས་ག་ཟེར་བའི་སྒང་ལས་ཏེ་ད་ལྟོ་གུ་རུ་རིན་པོ་ཆེ་ཟེར་མི་ཅིག་ཏེ་ཕར་རྒྱ་གར་ལུ་བཞུགས་ཏེ་ཡོད་ཟེར། ཏེ་སྣང་སྲིད་དབང་དུ་སྡུད་སྲིད་གསུམ་ཟིལ་གྱིས་གནོན་པའི་གི་དེ་ལས་ཏེ་སངས་རྒྱས་གཉིས་པ་སློབ་དཔོན་ཆེན་པོ་པདྨ་སམ་བྷ་ཝ་ཟེར་མི་འདི་བཞུགས་ཏེ་ཡོད་ཟེར། དེ་ཡར་གདན་འདྲེན་ཞུ་བ་ཅིན་ཏེ་ཁྱོད་ཀྱི་ཐུགས་ཀྱི་དགོངས་པ་འགྲུབ་ཚུགས་ཟེར་ཏེ་ཕར་གསུངས་པ་ལྟར་དུ་སྦེ་དེ་ལས་ཏེ་རྒྱལ་པོ་ཁྲི་སྲོང་ལྡེའུ་བཙན་གྱིས་ཡར་ཏེ་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་མས་ཡར་བོད་ལུ་གདན་འདྲེན་ཞུ། ད་བོད་ལུ་གདན་འདྲེན་ཞུ་བའི་ལོ་རྒྱུས་འདི་ཚུ་ཞུ་བ་ཅིན་ཏེ་ནཱ་བལ་ཡུལ་ལས་ཡར་རིམ་པ་བཞིན་དུ་སྦེ་ཏེ་ཐང་ལྷ་ཡར་ཞུ་ཟེར་མི་འདི་དང་དེ་ལས་ཏེ་བོད་ཀྱི་བརྟན་མ་12ལ་སོགས་པ་རིམ་པ་བཞིན་དུ་དམ་ལ་བཏགས་ཏེ་གིས་ཏེ་ནཱ་ལས་བྱོན་ནི་འགོ་བཙུགས་ཏེ་ཧ་ལམ་ཟླཝ་སྦེ་ཕར་ལམ་ཁ་ལུ་སྦེ་ལུས་བྱོན་པས་ཟེར་ཞུ་ནི་ལགས། དེ་ལས་ཏེ་ཡར་ལྷོད་པའི་སྒང་ལས་ཏེ་ལྷ་ས་གི་སྦོ་ལོགས་ཁ་མཚམས་ཅིག་ནང་ལྷོད་པའི་སྐབས་དེ་ནང་ལུ་ཏེ་ཆོས་རྗེ་ཁྲི་སྲོང་ལྡེའུ་བཙན་གྱིས་ཏེ་བློན་པོ་འདི་ཚུ་བསུ་བ་ལུ་བཏང་། ཏེ་བསུ་བ་ལུ་བཏང་པའི་སྐབས་དེ་ནང་ལུ་ཏེ་ ཡར་གུ་རུ་རིན་པོ་ཆེ་ཕེབས་པའི་སྐབས་དེ་ནང་ལུ་ཏེ་གསོལ་ཇ་དྲང་རནམ་ད་ཏེ་ཆུ་ག་ཏེ་ལས་ལེན་ནི་ན་མ་ཤེས་པར་ཆུ་མེད་པའི་སྐབས་དེ་ནང་ལུ་ཏེ་གུ་རུ་རིན་པོ་ཆེ་གིས་ཕྱག་འཁར་ཅིག་བཙུགས་འབད་ཞིནམ་ལས་ཏེ་ཆུ་ཐོན་ཏེ་ད་ལྟོ་ཡང་ཏེ་ལྷ་ཆུ་གཞོང་པ་སྒང་ཟེར་ཨ་ནེམ་ཅིག་གི་ས་གནས་ཅིག་འདུག་ལགས། ཏེ་ཨ་ནཱ་ལས་འབད་ཞིནམ་ལས་ཏེ་མར་བྱོན། ད་མར་བྱོན་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ཏེ་ང་བཅས་ར་གི་ཀུན་མཁྱེན་པདྨ་དཀར་པོ་གིས་དེ་ལས་གསང་སྦས་བཀྲ་ཤིས་རེ་སྐོང་ནང་ལས་གསུངས་དོ་བཟུམ་སྦེ་དཔལ་གྱི་བསམ་ཡས་བཞེངས་པའི་ཚེ། ལྷ་སྲིན་གཉན་པོ་རྒྱུད་འཁྲུགས་ནས། ཉིན་མོ་བརྩིགས་པ་ནུབ་མོ་བཤིག། དགེ་བའི་ལས་བརྩམས་མཐར་མ་ཕྱིན། དེ་དུས་གདུག་པ་བདུད་ལས་བཟློག། བྱིན་ལྡན་འབངས་རྣམས་གྲོས་བྱས་ནས། སློབ་དཔོན་ཆེན་པོ་ཐབས་མཁས་པས། བསང་དང་གསེར་སྐྱེམས་གཏོར་མ་ནི། དགྱེས་པའི་ངང་ནས་ཅི་ཡང་མཛད། ཕལ་ཆེར་འདིའི་གནོད་སེམས་ཞི། ཧ་ཅང་མི་སྲུན་ནུས་པས་བཏུལ་ཟེར་གསུངས་དོ་བཟུམ་སྦེ་ཏེ་གུ་རུ་རིན་པོ་ཆེ་ཡར་བྱོན་ཞིནམ་ལས་དེ་ལས་ཏེ་དང་པ་ར་གུ་རུ་རིན་པོ་ཆེ་གིས་དེ་ལས་ཏེ་ཁོང་ཆ་ཁྱབ་འདི་ལུ་བསང་དང་གསེར་སྐྱེམས་གཏོར་མ་འདི་ཚུ་གནང་། ཞི་བའི་གི་ཏེ་བཀའ་ལུ་ཉན་མི་འདི་ཚུ་དེ་སྦེ། ཏེ་ཞི་བའི་བཀའ་ལུ་མ་ཉན་མི་འདི་ཚུ་ལུ་ཏེ་གུ་རུ་རིན་པོ་ཆེ་གིས་དེ་ལས་ཏེ་རྡོ་རྗེ་གི་ཏེ་གར་གནང་སྟེ་གིས་ནམ་མཁའ་ལས་ཕར་འཕུར་ཏེ་གིས་ཏེ་བསམ་ཡས་ཧས་པོ་རི་ཟེར། ཧས་པོ་རིའི་ཡང་དགོན་དུ། ལྷ་སྲིན་ཐམས་ཅད་དམ་ལ་བཏགས་ཟེར་གསུངས་དོ་བཟུམ་སྦེ་བསམ་ཡས་ཧས་པོ་རི་ལུ་ཏེ་ལྷ་སྲིན་འདི་ཚུ་ག་ར་དེ་ལས་ཏེ་དམ་ལུ་བཏགས། ཏེ་དམ་ལུ་བཏགས་ཞིནམ་ལས་ཏེ་གུ་རུ་རིན་པོ་ཆེ་གིས་ཏེ་ལྷ་སྲིན་འདི་ཚུ་ལུ་ད་སངས་རྒྱས་ཀྱི་བསྟན་པ་བཙུགས་ནི་གི་དོན་དག་ལས་དེ་ལས་ཁྱོད་ཆ་ཁྱབ་ཚུ་ནཱ་ཆ་རོགས་འབད་དགོ་པའི་བཀའ་གནང་བ་ལུ་བརྟེན་ཏེ་གིས་དེ་ལས་ཏེ་ཉིན་མོ་མིའི་བརྩིགས་པ་ལས་མཚན་མོ་འདི་ལྷ་འདྲེ་འདི་ཚུ་གིས་བརྩིགས་ནི་འདི་ཡར་མཐོ་སྟེ་གིས་དེ་ལས་ཏེ་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་ཟེར་མི་འདི་བཞེངས་ཚར། ཕུར་པའི་གི་རྒྱ་ཆམ་འདི་གནམ་མེད་ས་མེད་ཏེ་རྩ་ཆེ་ཏོག་ཏོ་ཅིག་ཨིན་པས། ཏེ་རྒྱུན་འདི་ཨ་ནི་བཟུམ་སྦེ་ཏེ་དེ་ལས་ཏེ་མར་ཕུར་པའི་རིག་འཛིན་གྲགས་པ་ལྷ་སྡེ་ལས་ཏེ་དེ་ལས་ཏེ་གུ་རུ་རིན་པོ་ཆེ་གིས་སྦེ་བཞེས་མན་ངག་འདི་ཚུ། ཏེ་གུ་རུ་རིན་པོ་ཆེ་ཡར་བོད་ལུ་བྱོནམ་ད་ཏེ་ཡར་སྦེ། དེ་ལས་ཡར་ལས་ཏེ་གུ་རུ་རིན་པོ་ཆེ་གིས་ཏེ་མར་བརྗིད་པ་གྲུ་གསུམ་ཏེ་དེ་ལས་ཏེ་བརྗིད་པ་25་འདི་ཚུ་ལུ་ཏེ་མར་གནང་། དེ་ལས་ཏེ་མར་གནང་ཚར་ཞིནམ་ལས་ཏེ་དེ་ལས་ཨ་ནི་ཏེ་ཨ་ནི་གི་སྐབས་ནང་ལུ་ཡང་ཏེ་ང་བཅས་ར་འབད་བ་ཅིན་ད་ཨ་ནི་ཏེ་གར་གྱི་སྟངས་སྟབས་བཟུམ་དང་དེ་ལས་ཏེ་འདི་ཚུ་གི་ཏེ་ཕར་ལག་ལེན་འཐབ་ཐངས་འབད་ཐངས་བཅའ་ཐངས་འདི་ཚུ་ག་ར་གུ་རུ་རིན་པོ་ཆེ་གིས་ཏེ་མར་ཨ་ནི་བཟུམ་སྦེ་ཏེ་མར་གནང་། ཏེ་ཨ་ནི་སྦེ་མར་གནང་ཚར་ཞིནམ་ལས་སྦེ་ཏེ་དེ་ལས་སྦེ་དེ་གི་སྐབས་ནང་ལུ་གནམ་མེད་ས་མེད་དར་ཁྱབ་ཏེ་མ་འབད་བ་ཞིནམ་ད་སྦེ་ཏེ་ལོག་གཏེར་དུ་སྦ་སྟེ་གིས་སྦེ་ཏེ་ཨ་ནི་སྦེ་འབདཝ་ཨིན་པས། ཨ་ནི་འབད་ནི་དེ་གིས་ཏེ་ཆམ་ཟེར་ཡར་ལས་མར་ཨ་ནི་བཟུམ་སྦེ་བརྒྱུད་འོང་པས། དོན་དག་འདི་ག་ཅི་གི་དོན་ལུ་བཟུམ་ཅིག་སྦེ་ཏེ་སྟོན་དོ་བའི་ཆ་མེད་ན་ཟེར་བ་ཅིན་ཏེ་ཨ་ནི་ད་བོད་ལུ་ཏེ་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་ཟེར་མི་འདི་བཞེངས་པའི་གི་སྐབས་ལུ་ཏེ་ཧེ་མ་མཁན་ཆེན་ཞི་བ་འཚོ་གདན་དྲངས་ཏེ་གིས་སྦེ་ཏེ་དེ་ནང་ལུ་ས་འདུལ་གྱི་ད་ཨ་ནི་བཟུམ་ད་མཛད་གནང་འདུག་པ། ཏེ་ཨིན་རུང་ཡང་དེ་གི་སྐབས་ནང་ལུ་ཏེ་ཡར་ང་བཅས་ར་འབད་བ་ཅིན་ཏེ་ཨ་ནི་ཏེ་འདྲེ་སྲིན་གདུག་པ་ཅན་འདི་ཚུ་གནམ་མེད་ས་མེད་ཡོད་ནི་དེ་གིས་ཏེ་མཁན་ཆེན་ཞི་བ་འཚོ་གིས་ཏེ་ཞི་བའི་སྒོ་ནས་ཕར་ས་འདུལ་འབད་མ་ཚུགས་པར་འབད་ཞིནམ་ལས་ཏེ་དེ་ལས་གུ་རུ་རིན་པོ་ཆེ་མར་ལས་ཡར་གདན་དྲངས་འདུག་པ་སྨོ་ཤིག། ཏེ་ཨ་ནི་གུ་རུ་རིན་པོ་ཆེ་གདན་དྲངས་ཞིནམ་ལས་ཏེ་གུ་རུ་རིན་པོ་ཆེ་གིས་ཏེ་ཨ་ནི་ཏེ་ཁྲོ་བོའི་གི་ཚུལ་གྱིས་ཕུར་པའི་རྩེ་ཤམ་འདི་ཏེ་ཕུར་པའི་གི་སྲོག་ཤམ་འདི་ཏེ་བསྟན་ཏེ་གིས་སྦེ་ཕུར་པའི་རྩེ་ཤམ་འདི་གི་ཐོག་ལས་སྦེ་ཏེ་ཡར་ས་འདུལ་ཨ་ནི་བཟུམ་མཛད་གནང་ནུག་ཨིན་ཟེར་མས། ད་བསམ་ཡས་ཀྱི་འདི་བཞེངས་པའི་སྐབས་ནང་ལུ་ཏེ་ཨ་ནཱ་ལས་མར་ཏེ་དེ་ལས་ཏེ་མར་གུ་རུ་རིན་པོ་ཆེ་གིས་ཏེ་གཏེར་དུ་སྦ་སྟེ་གིས་སྦེ་གནང་། དེ་ལས་ཏེ་གཏེར་འདི་སྦ་སྟེ་གིས་སྦེ་གནང་ཞིནམ་ལས་སྦེ་ཏེ་དེ་ལས་ཏེ་ད་དེ་གི་བཀའ་འདི་ག་ལུ་བབས་ཅི་ཟེར་བ་ཅིན་ཏེ་རིག་འཛིན་པདྨ་གླིང་པ་ལུ། ཏེ་རིག་འཛིན་པདྨ་གླིང་པ་ལུ་ག་དེ་བབས་བབསཔ་སྨོ་ཟེར་བ་ཅིན་ཏེ་ཡང་ད་ཨ་ནི་གི་སྐབས་ནང་ལུ་ཏེ་ཆོས་རྒྱལ་ཁྲི་སྲོང་ལྡེའུ་བཙན་དང་བཙུན་མོ་བྱང་ཆུབ་སྒྲོལ་མ་ཟེར་མི་འདི་གི་སྲས་འདི་སྲསམོ་འདི་ལྷ་ལྕམ་པདྨ་གསལ་ཟེར་མི་ཅིག་ཡོདཔ་སྨོ་ཤིག་ལགས། ཏེ་ཨ་ནི་ལྷ་ལྕམ་པདྨ་གསལ་འདི་ད་ལྟོ་ང་བཅས་རིག་འཛིན་པདྨ་གླིང་པའི་གི་དག་པའི་སྐྱེ་བ་བདུན་གྱི་ཏེ་དང་པོ་དང་པོ་གི་སྐྱེ་བརྒྱུད་འདི་ཨ་ནི་འབད་དོ་ལགས། ཡར་ལས་མར་སྐྱེ་བརྒྱུད་རིམ་པ་བཞིན་དུ་འོངམ་ད་ཏེ་ཡེ་ཤེས་མཁའ་འགྲོ་གསུམ་ཟེར་ད་དང་པོ་འདི་ཨ་ནི་ཨིན་ལགས། ལྷ་ལྕམ་པདྨ་གསལ་འདི། ཏེ་ཨ་ནི་དེ་གི་གུ་རུ་རིན་པོ་ཆེ་གི་སྐབས་ནང་ལུ་ལྷ་ལྕམ་པདྨ་གསལ་འདི་ཏེ་ཡར་ཡོད་ནི་དེ་གིས་ ཏེ་དགུང་ལོ་ད་8ལས་ར་ཏེ་དེ་ལས་ཏེ་ཡར་གུ་རུ་རིན་པོ་ཆེ་གི་ལས་བྱ་སྦེ་ཏེ་ཨ་ནི་བཟུམ་སྦེ་ཏེ་ཡར་བཞེས་པའི་ལོ་རྒྱུས་འདུག། ད་ཨ་ནི་འབད་ཞིནམ་ལས་ཏེ་མོ་ར་ཏེ་ལས་ཀྱི་དབང་གིས་འབད་ཞིནམ་ད་སྦེ་ཏེ་སྐུ་ཚེ་བརྟན་མ་ཚུགས་པར་ཏེ་ཨ་ནི་ཏེ་དགུང་ལོ་8ལས་འབད་ཞིནམ་ལས་ཏེ་མོ་གཤགས་པའི་གི་ད་ཨ་ནི་ལུ་ལྷོདཔ་ད་ལུ་རྒྱལ་པོ་གིས་ཏེ་ཡར་ད་གུ་རུ་རིན་པོ་ཆེ་ལུ་ཞུ་སྦེ་ད་ཏེ་སེམས་ད་ཨ་ནི་བཟུམ་སྦེ་ཏེ་གཤགས་ནི་ལུ་ལྷོདཔ་ད་ལུ་ད་དེ་ལུ་མོ་ལུ་ཏེ་ད་ག་ཅི་ཅིག་ཕན་ཐོགས་ཅིག་མཛད་ནི་ཡོད་ག། ཏེ་ཐུགས་སྨོན་ཅིག་ག་ཅི་གནང་ནི་ཡོད་ག། ཏེ་ཨ་ནི་བཟུམ་ཅིག་ཟེར་ཏེ་རྒྱལ་པོ་གིས་ཏེ་ཨ་ནི་ཞུཝ་ད་ཏེ་རྒྱལ་པོ་གི་ཐུགས་ཀྱི་འགྱོད་པ་དེ་ཕར་བསལ་ནི་གི་དོན་ལུ་ཏེ་དེ་ལས་ཏེ་ཤུལ་ལས་ཨ་ནི་པདྨ་གླིང་པའི་ཁོ་ར་ལུ་ག་དེམ་ཅིག་ད་ཁོ་གིས་ཏེ་གཏེར་ནི་བཏོན་ཏེ་གི་སྦེ་ཏེ་ཕར་སྦས་ནི་ཨིན་མི་གི་གཏེར་ཆོས་ཆ་མཉམ་ར་ཏེ་གཏེར་སྒྲོམ་ནང་བཙུགས་བསྡམས། ཏེ་ཨ་ནི་འབད་ཞིནམ་ལས་སྦེ་ཏེ་དེ་ལས་ལྷ་ལྕམ་པདྨ་གསལ་འདི་ཏེ་གཤགས་རནམ་ད་ལུ་ད་ཨ་ནི་ཏེ་གཏེར་སྒྲོམ་འདི་དབུ་ཐོག་ལུ་བཞག་སྦེ་ཏེ་མ་འོངས་པ་ནང་ལུ་ཏེ་དེ་ལས་ཏེ་ཁྱོད་ཀྱི་དུས་ཚོད་ཨ་ནེམ་ཅིག་ནང་ལུ་གཏེར་སྟོན་གྱི་ཏེ་རྒྱལ་པོ་ཏེ་དེ་ལས་ཏེ་པདྨའི་གི་མིང་ཅན་ཏེ་ཨ་ནི་བཟུམ་ཅིག་གི་ཏེ་སྐྱེ་བ་བཞེས་ཏེ་གི་སྦེ་ཏེ་ད་ནི་གི་གཏེར་ཆོས་འདི་ལུ་ཏེ་ལོངས་སྤྱོད་ནི་གི་ཏེ་རང་དབང་བཟུམ་ཅིག་ཏེ་དབང་བསྐུར་དོ་བཟུམ་ཅིག་སྦེ་ཏེ་ཨ་ནི་བཟུམ་སྦེ་ཏེ་གཏེར་སྒྲོམ་ཏེ་ལྷ་ལྕམ་པདྨ་གསལ་གྱི་དབུ་ཐོག་ལུ་བཞག་སྦེ་ཐུགས་སྨོན་གནང་བཟུམ་གནང་དོ་བ་ཏེ་མོ་ཤིག་ལགས། ཏེ་ཨ་ནི་སྦེ་འབད་ནི་དེ་གིས་ཏེ་དེ་ལས་ཤུལ་ལས་ཨ་ནི་ཏེ་བཀའ་དེ་ཨ་ནི་སྦེ་བབས་ཏེ་སྦེ་ཡོད་ནི་དེ་གིས་ཏེ་སྨོན་ལམ་དབང་བསྐུར་གྱི་བརྒྱུད་པ་དེ་ཨ་ནི་བཟུམ་ཡོད་ནི་དེ་གིས་ཏེ་དེ་ལས་ཤུལ་ལས་ཏེ་གཏེར་སྟོན་པདྨ་གླིང་པ་དེ་ཏེ་ཡར་བུམ་ཐང་ལུ་སྐུ་འཁྲུངས་འབད་ཞིནམ་ལས་གཏེར་སྟོན་ཨིན་པ་ཡང་མ་ཚད་ཏེ་གཏེར་སྟོན་གྱི་རྒྱལ་པོ་ཟེར་གཏེར་སྟོན་གྱི་རྒྱལ་པོ་ཏེ་དེ་གི་ནང་ནས་ཏེ་ལྷོ་གཏེར་གྱི་བདག་པོ་ཟེརཝ་ད་ཏེ་ཡར་བོད་ལུ་མང་ཤོས་ཅིག་ཏེ་གཏེར་འདི་ལྷོ་བྲག་ཁ་ཐུག་ལས་བཞེས་འདུག། ཏེ་ནཱ་བཟུམ་ཅིག་འབད་དེ་གི་འབད་ས་ཅིག་རུང་ར་མང་ཤོས་ཅིག་བུམ་ཐང་ཁ་ཐུག་ལུ་ད་བཞེས་ཅི་པ་མོ་ཤིག་ལགས། ཏེ་ཤུལ་ལས་ད་གཏེར་ཆོས་ནང་ལས་ཨ་ནི་བཟུམ་སྦེ་ཐོན། ཏེ་པདྨ་གླིང་པ་ཁོ་རའི་གི་ཏེ་དངོས་དང་ཉམས་བཟུམ་ཏེ་ཨ་ནི་བཟུམ་ཚུ་ནང་ལུ་ཏེ་གུ་རུ་རིན་པོ་ཆེ་དང་མཁའ་འགྲོ་ཡེ་ཤེས་མཚོ་རྒྱལ་དེ་ཚུ་མཇལ། ཏེ་དེ་ལས་ཁོང་གིས་ཏེ་གུ་རུ་རིན་པོ་ཆེ་དང་མཁའ་འགྲོ་ཡེ་ཤེས་མཚོ་རྒྱལ་ཟེར་གྱི་ཏེ་འཆམ་གྱི་སྟངས་སྟབས་འབད་བ་ཅིན་ཨ་ནི་སྦེ་ཨིན་ཟེར་གླུ་ཨ་ནི་སྦེ་ཏེ་འབད་དགོ་ཟེར་ཨ་ནི་སྦེ་རྐྱབ་དགོ་ཟེར་མི་ཟེར་ཏེ་དངོས་སུ་བཟུམ་རྨི་ལམ་བཟུམ་ཉམས་བཟུམ་ཏེ་ཨ་ནི་བཟུམ་ནང་ཨ་ནི་སྦེ་གསུངས་སྦེ་ཏེ་གཏེར་ཆོས་ནང་ན་ཡོད་པའི་གི་འཆམ་དེ་ཚུ་ག་ར་ཨ་ནི་བཟུམ་སྦེ་ཏེ་གསུངས་སྦེ། དེ་ལས་ཏེ་ཡར་ལས་མར་དབང་དང་སྒྲུབ་པ་ལ་སོགས་པའི་གི་བརྒྱུད་པ་ཕྱག་ལེན་འདི་ཚུ་ཡང་ཏེ་ཨ་ནི་བཟུམ་སྦེ་འབད་དགོ་ཨ་ནི་བཟུམ་སྦེ་ཨིན་ཟེར་ཏེ་ཡར་ལས་མར་ཚར་གཅིག་གུ་ཏེ་ད་ཡར་ལས་མར་ཏེ་སྟོན་གནང་མི་འདི་ཏེ་གུ་རུ་རིན་པོ་ཆེ་དང་ཏེ་མཁའ་འགྲོ་ཡེ་ཤེས་མཚོ་རྒྱལ་ཏེ་གུ་རུ་ཡབ་ཡུམ་གཉིས་ཨིན་པས། ཏེ་ཨ་ནི་བཟུམ་གྱི་འབད་ཞིནམ་ལས་ཏེ་དེ་ལས་པདྨ་གླིང་པ་ཁོ་ར་ཨ་ནི་བཟུམ་སྦེ་ཉམས་བཞེས་ཏེ་ཐུགས་ལུ་ཨ་ནི་བཟུམ་སྦེ་ཆགས། དེ་ལས་འབད་ཏེ་ཁོ་ར་གིས་ཏེ་དེ་ལས་ཏེ་ཨ་ནི་བཟུམ་སྦེ་ཏེ་མར་ཟིན་བྲིས་བཏབ་བསྟེན་ཏེ་ཨ་ནི་བཟུམ་སྦེ་ཏེ་རྒྱུན་ཨ་ནི་བཟུམ་སྦེ་དར་འོང་བའི་འཆམ་འབད་ནི་དེ་གིས་ཏེ་པད་གླིང་གི་འཆམ་དེ་ཨ་ནི་སྦེ་འདུག་ལགས། ད་ཨ་ནི་ཕུར་པའི་རྩལ་འཆམ་དེ་ཨ་ནི་སྦེ་འབད་དེ་ཧེ་མ་ཡར་ལས་མར་ཨ་ནི་བཟུམ་སྦེ་བརྒྱུད་དེ་ར་འོང་པས། ཏེ་དེ་བཟུམ་སྦེ་ཏེ་ད་ཨ་ནི་གི་རྒྱུན་འདི་ཏེ་དེ་ལས་ཏེ་ནཱ་ཡང་ང་བཅས་ནཱ་ཡང་ཏེ་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་སྦེ་ར་བརྩི་ཡི། ཏེ་སྔོན་གྱི་ལུང་བསྟན་དང་ཆོས་སྐྱོང་སྲུང་མའི་ནུས་མཐུ། འབྲུག་མི་ཡོངས་ཀྱི་བསོད་ནམས་ལུ་བརྟེན་ཏེ་ལྷ་ཨོ་རྒྱན་པདྨ་ལྗོངས་འདིར་བྱོན་གནང་མ་ཚད། གདུལ་བྱ་ཡོངས་ལུ་གསང་སྔགས་ཟབ་མོའི་ཆོས་ཀྱི་འཁོར་ལོ་བསྐོར་བ་གིས་མ་ཚད། བྱིན་ཅན་གྱི་ཟབ་ཆོས་ཚུ་རེ་ཞིག་གཏེར་ལུ་སྦས་ཏེ་གནང་བཞགཔ་ལས། འབྲུག་ཡུལ་འདི་གསང་སྔགས་ཀྱི་ཆོས་དར་སའི་ཞིང་ཅིག་ལུ་བཟོ་གནང་ཡོདཔ་མ་ཚད། ས་གཞི་རྟ་རྨིག་ཙམ་ཡང་མ་བཞག་པར་བྱིན་གྱིས་བརླབས་གནང་སྟེ་ཡོདཔ་ང་བཅས་ར་ཀུན་གྱིས་མཁྱེན་ཟེར་ཞུ་ནི། དེ་མ་ཚད་རྒྱལ་ཁབ་མཐའ་དབུས་མེད་པར་ཞབས་ཀྱིས་བཅགས་གནང་སྟེ་བུམ་ཐང་བྲག་ཆེན་བཞི། སྤ་རོ་སྟག་ཚང་། ཀྲོང་གསར་ཨོ་རྒྱན་བྲག། སྦས་གླང་བྲག་གནས། མོང་སྒར་ཨ་ཇ་གནས་ལ་སོགས་པའི་གནས་ཆེན་མང་རབས་ཅིག་དང་གནས་ཆུང་གྲངས་མེདཔ་ཅིག་ཕྱག་བཏབ་དང་བྱིན་གྱིས་བརླབས་གནང་སྟེ་ཡོདཔ་ལས་ལྷོ་མོན་འདི་གསང་སྔགས་ཀྱི་ཆོས་ཀྱི་ཞིང་ཁམས་སྦས་གནས་ཁྱད་པར་ཅན་ཅིག་ལུ་བཟོ་གནང་སྟེ་ཡོདཔ་ཨིན་ཟེར་ཞུ་ནི། ཏེ་ང་བཅས་རའི་འབྲུག་ཡུལ་མོན་བུ་སྣ་གདོང་འདི་ལྷ་མཆོག་ཨོ་རྒྱན་གུ་རུ་མཆོག་གིས་དམ་ཆོས་འོད་ཟེར་གྱིས་ཁྱབ་གནང་སྟེ་ཡོདཔ་ལས་འབྲུག་ཡུལ་འདི་ནང་བཀའ་དྲིན་འགྲན་ཟླ་དང་འདྲཝ་ཅིག་ཨིན། ཏེ་དེ་འབདཝ་ལས་ད་རེས་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་གུ་རུའི་དུས་ཆེན་ཡང་གུ་རུའི་ཞལ་ལས་ཡར་ངོ་ཚེས་10འི་དུས་སུ་དངོས་སུ་བྱོན་ཟེར་གསུངས་ཡོདཔ་ལས་ཡར་ངོ་ཚེས་10དང་ལྷག་པར་དུ་རང་ཟླ་ལྔ་པའི་ཚེས་10ལུ་སྤྲེལ་ཟླ་ཚེས་10ཟེར་བརྩི་སྲུང་ཞུ་སྟེ་ཕྱག་མཆོད་རྒྱ་ཆེན་པོ་ཕུལ་ཏེ་བཀའ་དྲིན་རྗེས་སུ་དྲན་གནངམ་ཨིན། གུ་རུ་རིན་པོ་ཆེ་མཆོག་ཏེ་འཁྲུངས་མི་གི་འཁྲུངས་ཚེས་དུས་སུ་གསུངས་མི་གི་ཁར་ལུ་ཏེ་གཙོ་བོ་གཙོ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་བུམ་ཐང་བྱོན་ནུག། བུམ་ཐང་ལས་འབད་ཞིནམ་ཏེ་སྤ་རོ་སྟག་ཚང་བྱོན་ཞིནམ་ད་ཏེ་དུས་སུ་དམ་བཏགས་ནུག་ལགས། ཏེ་དམ་བཏགས་པའི་གི་སྐབས་ལུ་གདུལ་བྱ་དང་འཁྲིལ་ཏེ་སྦེ་ཏེ་རྣམ་པ་འདི་གུ་རུ་རྡོ་རྗེ་གྲོ་ལོད་ཀྱི་རྣམ་པ་སྤྲུལ་ཏེ་སྦེ་ཏེ་དེ་སྦེ་མཛད་གནང་ནུག། ད་ཨ་ནི་འབདཝ་ད་ལུ་ད་གུ་རུ་མཚན་བརྒྱད་ཀྱི་སྐོར་ལས་ཅིག་ཞུ་དགོ་ནི་མས་ལགས། ཏེ་གུ་རུ་རིན་པོ་ཆེ་ངོ་བོ་གཅིག་ཨིནམ་ལུ་གུ་རུ་མཚན་བརྒྱད་སྦེ་སྤྲུལ་ཏེ་སྦེ་དེ་སྦེ་འདུག་ཟེར་ཞུ་ནི། དེ་ས་གོ་སོ་སོ་དང་ཏེ་སྤ་རོ་སྟག་ཚང་བཟུམ་སྦེ་གདུལ་བྱ་རང་རང་སོ་སོ་གི་ཁམས་བསམ་པའི་གི་བྱེ་བྲག་དང་བསྟུན་ཏེ་སྦེ་སྤྲུལ་པ་དེ་སྦེ་སྟོན་གནང་གནངམ་ཨིན་ན། ཏེ་དེ་བཟུམ་སྦེ་གུ་རུ་མཚན་བརྒྱད་ལུ་སྤྲུལ་དགོ་མི་གི་ དོན་དག་གཙོ་བོ་ཅིག་ག་ཅི་སྟོནམ་ཨིན་ན་ཟེར། ད་ལ་ལུ་ལུ་ལྷོད་པའི་སྒང་ལས་གུ་རུ་རིན་པོ་ཆེ་གིས་ཁོ་ར་སྐུ་གཟུགས་འདི་ལུ་ཐོག་ལས་ར་མཚན་སོ་སོ་སྦེ་བཏགས་བཏགསཔ་ཡང་ཡོད་ཟེར་ཞུ་ནི། ལ་ལུ་ལུ་ལྷོད་པའི་སྒང་ལས་སྐུ་གཟུགས་འདི་ར་བསྒྱུར་ཏེ་གིས་ཏེ་མཚན་བརྒྱད་ཀྱི་ཨ་ནི་ནང་ལས་དག་པ་ཅིག་ཨ་ནེ་སྦེ་ཡོད་ཟེར་ཞུ་ནི་ལགས། དཔེར་ན་གུ་རུ་མཚོ་སྐྱེས་རྡོ་རྗེ་ཟེར་བའི་གི་སྐབས་དེ་ནང་ལུ་ཏེ་ཁོ་མར་དྷ་ན་ཀོ་ཤའི་མཚོ་གླིང་ལས་འཁྲུངས་ཏེ་གིས་ཏེ་མཁའ་འགྲོ་མ་འདི་ཚུ་གིས་ཏེ་ད་མཁའ་འགྲོ་མ་ཟེར་བའི་སྐབས་དེ་ནང་ལུ་ད་ལྟོ་ང་བཅས་ར་གི་མི་འདི་ཚུ་འབད་བ་ཅིན་འཁོར་དུ་མཁའ་འགྲོ་མང་པོས་བསྐོར་ཟེར་བའི་སྒང་ལས་ཏེ་གུ་རུ་རིན་པོ་ཆེ་ལུ་འཁོར་འབད་བ་ཅིན་ཏེ་ཨམ་སྲུ་ཙང་ཙང་ཨིནམ་འདྲས་ཟེར་བའི་གི་མནོ་བསམ་ཅིག་བཏང་མི་ཡང་ལེ་ཤ་འདུག་ལགས། ལགས། ཏེ་རྩ་ལས་མེན་ལགས། གུ་རུ་རིན་པོ་ཆེ་གི་འཁོར་གྱི་ཆེ་བ་ཟེར་མཁའ་འགྲོ་ཟེར་བའི་སྒང་ལས་མཁའ་ཟེར་མི་འདི་ནམ་མཁའ་ལུ་གོ་ཡི་ལགས། འགྲོ་ཟེར་བའི་འདི་ཨ་ནཱ་ལས་བྱོན་མི། ད་ཚུར་མདོར་བསྡུ་བ་ཅིན་གུ་རུ་རིན་པོ་ཆེ་གི་འཁོར་འདི་ང་བཅས་ཆ་ཁྱབ་ཀྱི་མི་དཀྱུས་མ་ས་ལས་ཕར་འགྱོ་མི་མེན་པར་འབད་ཞིནམ་ཏེ་གྲུབ་པ་ཐོབ་པའི་གི་རིག་འཛིན་ཏེ་ནམ་མཁའ་ལས་ཕར་འགྱོ་མི་གི་ཏེ་གྲུབ་ཐོབ་ཀྱི་རིག་འཛིན་འདི་ཚུ་སྟོན་པས་ལགས། མཁའ་འགྲོ་ཟེར་མི་འདི་དེ་ཨིན་ལགས། ཏེ་འདི་ཚུ་གིས་བསྐོར་ཏེ་མར་མཚོ་དྷ་ན་ཀོ་ཤ་ལས་འཁྲུངས་པའི་གི་སྐབས་དེ་ནང་ལུ་ཁོ་གི་མཚན་འདི་ལུ་ག་ཅི་ཞུ་ནུག་ཟེར་བ་ཅིན་གུ་རུ་མཚོ་སྐྱེས་རྡོ་རྗེ་ཟེར་ཞུ་ནུག་ཟེར་ཞུ་ནི་ལགས། དེ་ལས་པདྨ་རྒྱལ་པོ་ཟེར་བའི་སྐབས་ཅིག་ལགས། པདྨ་རྒྱལ་པོའི་གི་སྐབས་དེ་ལ་ལུ་གིས་འབད་བ་ཅིན་འདི་ཁག་གཉིས་ཐོནམ་མས་ལགས། དཔེར་ན་གུ་རུ་རིན་པོ་ཆེ་ད་ནུབ་ཕྱོགས་སྐུ་འཁྲུངས་ཞིནམ་ད་ལས་ཡར་རྒྱལ་པོ་ཨིནྡྲ་བོ་དྷི་གིས་གདན་འདྲེན་ཞུ་སྟེ་གིས་རྒྱལ་སྲིད་བཟུང་བའི་སྐབས་དེ་ནང་ལུ་ལ་ལུ་གིས་པདྨ་རྒྱལ་པོ་ཟེར་མི་ཅིག་ནཱ་ཞུཝ་མས་ལགས། ལ་ལུ་གིས་འབད་བ་ཅིན་ཏེ་གུ་རུ་རིན་པོ་ཆེ་གིས་ཏེ་ཨོ་རྒྱན་གྱི་ཡུལ་འདི་ནཱ་ལས་དུར་ཁྲོད་བསིལ་བ་ཚལ་དུ་ཚར་གཅིག་བྱོན་ཞིནམ་ད་ལས་ཤུལ་མ་དོ་རུང་ལོག་སྟེ་གིས་ཏེ་རྒྱལ་པོ་ཨིནྡྲ་བོ་དྷི་དང་ཏེ་ཁོ་ར་གི་བཙུན་མོ་འོད་འཆང་མ་འདི་ཚུ་ལུ་ཆོས་གནང་སྟེ་གིས་ཏེ་ཨོ་རྒྱན་གྱི་རྒྱལ་པོ་ཚོན་པོ་འབུམ་དང་བཅས་ཏེ་སངས་རྒྱས་པའི་སྐབས་དེ་ནང་ལུ་ཏེ་སྲས་མཆོག་པདྨ་རྒྱལ་པོ་ཟེར་དེ་སྦེ་ཞུཝ་མས་ཟེར་ཞུ་ནི་ལགས། དེའི་སྒང་ལུ་སྐུ་གཟུགས་ཀྱི་གནས་མ་འགྱུར་ཟེར་ཞུ་ནི་ལགས། དེ་ལས་གུ་རུ་ཤཱཀྱ་སེང་གེ་ཟེར་ཞུ་བའི་སྐབས་ཅིག་འདི་གཙོ་བོ་ག་ཅི་སྨོ་ཟེར་བ་ཅིན་གུ་རུ་རིན་པོ་ཆེ་འདི་ཡང་དེ་ལས་ལམ་འདི་མར་ལས་སོ་སོར་ཐར་པའི་སྡོམ་པ་ལས་ཡང་གཞི་འགོ་བཙུགས་དགོ་པ་འདི་ག་གིས་ཡང་ཧ་གོ་ནི་གི་དོན་དག་ལུ་སྦེ་ཏེ་གུ་རུ་རིན་པོ་ཆེ་གིས་ཏེ་ཀུན་དགའ་བོ་གི་ནང་ལས་རབ་ཏུ་བྱུང་སྟེ་གིས་ཏེ་ཁོང་རབ་བྱུང་གི་ཆ་ལུགས་སྦེ་མཛད་པའི་སྐབས་དེ་ནང་ལུ་ཏེ་གུ་རུ་ཤཱཀྱ་སེང་གེ་ཟེར་ལགས། ཏེ་ད་ཅི་ཞུ་དོ་བཟུམ་སྦེ་ཏེ་དོ་རུང་མ་འོངས་པའི་གི་གདུལ་བྱ་འདི་ཚུ་གིས་བླམ་མ་བསྟེན་པར་སློབ་དཔོན་མ་བསྟེན་པར་དོ་རུང་ཆོས་ག་ལྷོད་འབད་ནི་གི་ཉེན་ཁ་ཡོད་པ་ལུ་བརྟེན་ཏེ་ཏེ་གུ་རུ་རིན་པོ་ཆེ་ཁོ་ར་སངས་རྒྱས་ཚར་ཏེ་འབད་དེ་འབད་རུང་ཏེ་ཁོ་གི་སློབ་དཔོན་འདི་ཚུ་བསྟེན་ཏེ་གིས་ཆོས་འདི་སྦྱངས་པའི་གི་ཏེ་ཚུལ་བསྟན་པའི་གི་སྐབས་དེ་ནང་ལུ་བློ་ལྡན་མཆོག་སྲེད་ཟེར་ཞུ་ཡི་ལགས། ད་ཨ་ནི་སྐབས་དེ་ནང་ལུ་ལྷོད་པའི་སྐབས་དེ་ནང་ལུ་ཁོང་སྐུ་མ་འགྱུར་ཟེར་ཞུ་ནི་ལགས། དེ་ལས་ཏེ་མར་རྒྱ་གར་ལྷོ་ཕྱོགས་ལུ་མུ་སྟེགས་ཀྱི་སྟོན་པ་500་གིས་རྒྱ་གར་གྱི་ང་བཅས་ནང་པའི་པཎྜི་ཏ་འདི་ཚུ་དང་རྩོད་པ་རྐྱབ། ཏེ་རྩོད་པ་རྐྱབ་པའི་སྐབས་དེ་ནང་ལུ་དེ་ལས་ང་བཅས་ཀྱི་ནང་པའི་པཎྜི་ཏ་འདི་ཚུ་རྩོད་པ་རྒྱལ་ཏེ་འབད་དེ་འབད་རུང་མུ་སྟེགས་པ་འདི་ཚུ་རྫུ་འཕྲུལ་སྟོན་ཏེ་གིས་མཐུ་རྐྱབ་པའི་སྐབས་དེ་ནང་ལུ་ཏེ་འབད་ས་མ་ལྷོད་པའི་སྐབས་ལུ་དེ་ལས་ཏེ་གུ་རུ་རིན་པོ་ཆེ་ལུ་གསོལཝ་བཏབ་སྟེ་གིས་དེ་ལས་ཏེ་གུ་རུ་རིན་པོ་ཆེ་བྱོན་ཞིནམ་ལས་ཏེ་མར་ལྷོ་ཕྱོགས་རྒྱ་གར་འདུལ་དུ་གཤེགས་པའི་ཚེ་མུ་སྟེགས་སྟོན་པ་500འི་རྩོད་པ་ངན་སྔགས་བདག་པོ་མུ་སྟེགས་ཐོག་གིས་བསྒྲལ། འཕགས་པ་སེང་གེ་སྒྲ་སྒྲོགས་ལ་གསོལ་བ་འདེབས་ཟེར་བའི་སྒང་ལས་ཏེ་ཁོང་གིས་གུ་རུ་སེང་གེ་སྒྲ་སྒྲོགས་ཀྱི་སྐུར་བཞེངས་ཏེ་གིས། ལགས་སོ། དེའི་སྒང་ལས་ཏེ་གུ་རུ་རིན་པོ་ཆེ་ལས་འབདཝ་ད་སྐུ་གཟུགས་ར་སོ་སོ་འགྱུར་ཡར་སོ་ཡི་སྨོ་ལགས། ད་ཨ་ནི་བཟུམ་སྦེ་དེ་ལས་ཏེ་ང་བཅས་ར་གི་ཏེ་བོད་ཀྱི་ལྷ་སྲིན་སྡེ་བརྒྱད་འདི་ཚུ་དེ་ལས་ཏེ་མར་དུར་ཁྲོད་བརྒྱད་འདི་ཚུ་ལུ་བྱོན་ཏེ་གིས་མཁའ་འགྲོ་མ་འདི་ཚུ་ལུ་ཆོས་ཀྱི་འཁོར་ལོ་བསྐོར་བའི་སྐབས་དེ་ནང་ལུ་ཏེ་ཁོང་ལུ་གུ་རུ་ཉི་མ་འོད་ཟེར་ཟེར། ལགས་སོ། ད་ཨ་ནི་སྦེ་ཁོང་གི་མཛད་པ་དང་འཁྲིལ་ཏེ་གིས་ཁོ་མཚན་རེ་རེ་རེ་བཏགས་བཅུག་བཅུགཔ་ཨིན་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འབདཝ་ད་སྐུ་གཟུགས་གཅིག་ལུ་མཚན་བཏགས་པའི་སྐབས་ཅིག་དང་འཕྲལ་འཕྲལ་འབདཝ་ད་ཁོ་གི་སྐུ་གཟུགས་འདི་ཡང་མཚམས་མཚམས་ཁྲོ་བོ་ལུ་བརྟེན་ཏེ་གིས་སྤྲུལ་པ་ཨ་ནི་སྦེ་བསྟན་དགོ་པའི་གི་སྐབས་འདི་ལུ་བརྟེན་ཏེ་གིས་གཙོ་བོ་གུ་རུ་མཚན་བརྒྱད་ཟེར་ ཨོ་རྒྱན་མ་ཧཱ་གུ་རུའི་ལུང་བསྟན་ལས། མཐུ་ཆེན་ངག་དབང་རྣམ་རྒྱལ། ཨོ་རྒྱན་མ་ཧཱ་གུ་རུའི་ལུང་བསྟན་ལས། རི་བོ་གླང་ཆེན་འདྲ་བའི་སྣ་སྟེང་ན། སྐྱེས་བུ་རྣམ་རྒྱལ་ཞེས་པའི་མཚན་ཅིག་འབྱུང་། དེ་མ་ཚད་ཁམས་གསུམ་པ་ཡི་རིགས་སུ་གྲགས་པ་འདི། མངའ་རིས་སྟོད་ཀྱི་ཕྱོགས་སུ་གློག་ཙམ་འཁྱུག། དབུས་གཙང་ལྷོ་ཡི་ཕྱོགས་སུ་འབྲུག་ལྟར་སྒྲོག་ཟེར་ལུང་བསྟན་གནང་སྟེ་ཡོདཔ་ལས། ད་ལྟོ་ང་བཅས་རའི་རྒྱལ་ཁབ་འདི་ནང་བཀའ་དྲིན་ཆེན་པོ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་སྤྱི་ལོ་1616ལུ་བོད་ར་ལུང་ལས་ཞལ་ཆིབས་ཁ་ལྷོ་ལུ་བསྒྱུར་ཏེ་ལྷོ་ཁྲིམས་མེད་ཡུལ་ལུ་ཁྲིམས་སྲོལ་བཏོད་དེ་རྒྱལ་ཁབ་ཅིག་ལུ་ཁྲིམས་ཅིག་བཟོ་གནང་། རྒྱལ་ཁབ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ལམ་ལུགས་གཞི་བཙུགས་གནང་སྟེ་སངས་རྒྱས་བསྟན་པ་གངས་ལས་ཉི་མ་ཤར་དོ་བཟུམ་སྦེ་ཁྱབ་པ་གིས་མ་ཚད་ཆོས་དང་མཐུན་པའི་མིང་ཡང་དཔལ་ལྡན་འབྲུག་པ་ཟེར་བཏགས་གནང་སྟེ་རྒྱལ་ཁབ་འདི་རང་བཙན་དང་རང་དབང་གི་གཞི་ལེགས་བཅོས་མཛད་གནང་སྟེ་ཡོདཔ་ཨིན། ད་ཞབས་དྲུང་རིན་པོ་ཆེ་མཆོག་ཏེ་ལ་ལུ་གིས་ཁ་རྒྱུན་སྦེ་བཤད་དོ་བཟུམ་ཅིག་འབད་བ་ཅིན་གཏེར་སྟོན་པདྨ་གླིང་པའི་གི་སྤྲུལ་སྐུ་ཨིན་ཟེར་དེ་སྦེ་སླབ་སྲོལ་འདུག། ཏེ་ཞབས་དྲུང་རིན་པོ་ཆེ་དང་གུ་རུ་རིན་པོ་ཆེ་གཉིས་ཀྱི་བར་ན་ལུ་ང་བཅས་དབྱེ་བ་ག་དེ་སྦེ་ཕྱེ་ནི་སྨོ་ལགས། ཆོས་ཀྱི་དབྱིངས་སུ་གཅིག་ཟེར་བའི་སྒང་ལས་དགོངས་པ་འདི་དབྱེ་བ་མེདཔ་ཨིན་པས་ལགས། དེ་འབད་བའི་སྒང་ལས་ཏེ་གདུལ་བྱ་སོ་སོ་གི་ངོ་ལུ་ཏེ་སྐུ་གཟུགས་འདི་སོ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 ་མ་བྱོན་པ་ལུ་ཏེ་ལ་ལུ་གུ་རུ་རིན་པོ་ཆེ་གི་སྐུ་གཟུགས་བཟུམ་སྦེ་བྱོན་པའི་སྒང་ལས་མ་དགའ་མི་ཏེ་ཞབས་དྲུང་རིན་པོ་ཆེ་བཟུམ་སྦེ་བྱོན་མི་འདི་ལུ་དགའ་མི་འོང་། ལ་ལུ་ཞབས་དྲུང་རིན་པོ་ཆེ་བཟུམ་བྱོན་མི་འདི་ལུ་མ་དགའ། ད་ང་བཅས་ཀྱི་མི་འདི་ལུ་མཐོང་སྣང་འདི་ལུ་ཏེ་སྐུ་གཟུགས་འདི་ལུ་བརྟེན་དགོ་པས་སྨོ་ལགས། དེ་འབད་ནི་གི་སྤྲུལ་པ་སོ་སོ་ཨིན་པས་ཟེར་ཞུ་ནི། ཏེ་དེ་བཟུམ་འབད་བའི་སྒང་ལས་དོན་གྱི་དབང་དུ་བཏང་པ་ཅིན་ཞབས་དྲུང་རིན་པོ་ཆེ་འདི་པདྨ་གླིང་པ་གི་སྤྲུལ་པ་ཨིན་ཟེར་རུང་མ་འཐདཔ་ཅིག་ག་ནི་མི་འོང་ཟེར་མནོ་བསམ་བཏངམ་མས། ག་ཅི་སྨོ་ཟེར་བ་ཅིན་པདྨ་གླིང་པ་གི་གདུང་བརྒྱུད་པདྨ་གླིང་པ་གིས་ཨ་ནི་སྦེ་བྱོན་དགོ་པས་སྨོ་ལགས། ཏེ་དེ་འབདཝ་ལུ་བརྟེན་ཏེ་གིས་ཏེ་ད་པདྨ་གླིང་པ་འདི་གུ་རུ་རིན་པོ་ཆེ་གི་སྤྲུལ་པ་སྦེ། དེ་མ་ཚད་ང་བཅས་ར་གི་ཏེ་མི་དབང་ཡབ་སྲས་འདི་ཚུ་ཡང་གུ་རུ་རིན་པོ་ཆེ་གི་སྤྲུལ་པ་ཨིན་ཟེར་ཁོ་ར་ག་དེ་སྦེ་གསུངས་ནུག་ཟེར་བ་ཅིན་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་ནས། རྒྱལ་སྲས་ཆོས་ཁྲིམས་སྐྱོང་བའི་ང་སྤྲུལ་བྱོན་ཟེར། ཏེ་ཁོ་ར་བྱོན་ནུག་གསུངས་ནུག་སྨོ་ཤིག། དེ་འབད་བའི་སྒང་ལས་ཏེ་གདུང་བརྒྱུད་འདི་པདྨ་གླིང་པ་ལས་ཨིན་མས་པ་ལགས། ད་གཅིག་ལས་འབད་བའི་སྒང་ལས་ལ་ལུ་འབད་བ་ཅིན་ཏེ་ང་བཅས་ར་གི་ཕར་སྦྲམ་རྩེ་ལས་མར་འཁྲུངས་མི་གི་ཞབས་དྲུང་རིན་པོ་ཆེ་འདི་པདྨ་གླིང་པའི་གི་གདུང་བརྒྱུད་དང་ཨ་ནི་སྐུ་དངོས་བཟུམ་ཅིག་འགྱོ་ནི་བཟུམ་ཅིག་ཡང་ཤེས་མས་ལགས། ད་འདི་ང་གིས་ཧིང་སངས་ས་སྦེ་རྣམ་ཐར་མ་མཇལ་ཟེར་ཞུ་ནི་ལགས། ང་བཅས་འབྲུག་ཡུལ་འདི་གུ་རུའི་བྱིན་གྱིས་བརླབས་པའི་སྦས་གནས་ཁྱད་པར་ཅན་ཅིག་ཨིནམ་ལས་འདི་ནང་རྫོགས་པ་ཆེན་པོའི་ཆོས་ལེ་ཤ་ཅིག་གཏེར་ལུ་སྦས་གནངམ་ལས་འདི་ཚུ་བཞེས་ནིའི་དོན་ལུ་གཏེར་སྟོན་མང་རབས་ཅིག་བྱོན་ནི་ལུང་བསྟན་གནང་སྟེ་ཡོདཔ་ཨིན། དེ་ཡང་ཐང་ཡིག་ལས། སྟོད་ལུང་ཡུལ་དུ་ཕག་རྫི་ཁྱུ་གཅིག་བྱུང་། ས་བཙན་རུས་ཀྱི་རེ་ལ་རྫོང་ཆུ་རེ། ལ་རྩུབ་གྲང་རྩུབ་སྔགས་མའི་ཆུ་ཡིས་འཚོ། ཀོང་པོ་བུ་ཆུ་སྦས་པའི་གཏེར་ཁ་འདི། མི་བཞག་འདོན་པའི་རྟགས་དེར་བརྟེན་ནས་བྱུང་། ཨོ་རྒྱན་རྡོ་རྗེ་གླིང་པ་ཞེས་བྱ་བྱུང་ཟེར་ལུང་བསྟན་གནང་སྟེ་ཡོདཔ་ལས་གཏེར་སྟོན་རྡོ་རྗེ་གླིང་པ་ང་བཅས་རའི་འབྲུག་ཡུལ་འདི་ནང་བྱོན་ཏེ་གཏེར་ལེ་ཤ་བཞེས་གནང་ཡོདཔ་མ་ཚད་རྡོར་གླིང་གི་ཆོས་ལུགས་ཡང་འཛིན་སྐྱོང་སྤེལ་གསུམ་གནང་སྟེ་ཡོདཔ་ཨིན། གཞན་ཡང་རྒོད་ཀྱི་ཕ་རི་གནས་གཞི་རྫོང་ལ་འབེབས། ལ་སྟོད་སྟག་འབྲུར་དུག་གི་མཚོ་དུས་འོང་། མེ་འབར་མཚོ་ལ་སྦས་པའི་གཏེར་ཁ་འདི། མི་བཞག་བདེན་པའི་རྟགས་དེར་བརྟེན་ནས་བྱུང་། གཏེར་སྟོན་པདྨ་གླིང་པ་ཞེས་བྱ་བྱུང་ཟེར་ལུང་བསྟན་གནང་སྟེ་ཡོདཔ་ལས་ལུང་བསྟན་འདི་དང་བསྟུན་གཏེར་སྟོན་པདྨ་གླིང་པ་ང་བཅས་རའི་འབྲུག་ལུ་ར་འཁྲུངས་ཏེ་མེ་འབར་མཚོ་ནང་ལས་བྱིན་ཅན་གྱི་གཏེར་ལེ་ཤ་ཅིག་བཞེས་གནངམ་མ་ཚད་པད་གླིང་གི་ཟབ་ཆོས་ཚུ་ཡང་གཞན་རྒྱལ་ཁབ་ག་ཏེ་ལས་ཡང་ཞུ་མ་དགོ་པར་ང་བཅས་རའི་འབྲུག་ལུ་ར་དར་ཏེ་ཡོདཔ་ལས་ད་རེས་པད་གླིང་གི་ཆོས་འཛིན་སྐྱོང་སྤེལ་གསུམ་གནང་བའི་ཡང་སྲིད་ཡང་མང་རབས་ཅིག་བྱོན་ཏེ་དམ་པའི་ཆོས་སྤེལ་གནང་དོ་ཡོདཔ་ལས་འབྲུག་ཡུལ་འདི་ནང་བཀའ་དྲིན་ཆེ་ཤོས་ཅིག་ཨིན་ཟེར་ཞུ་ནི། གཞན་ཡང་གཏེར་སྟོན་མང་རབས་ཅིག་བྱོན་ཏེ་དམ་ཆོས་ཚུ་གཏེར་ལས་བཞེས་གནང་སྟེ་འབྲུག་མི་ཡོངས་ཀྱིས་ཕྱག་དང་མཆོད་པ་ཕུལ་སའི་རྟེན་སྦེ་བཞག་གནང་སྟེ་ཡོདཔ་ཨིན། ད་དུས་ཅི་རང་ལུགས་གནམ་ལོ་མེ་ཕོ་སྤྲེལ་ལོ་འདི་ང་བཅས་ར་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་མཚོ་གླིང་དྷ་ན་ཀོ་ཤ་ལུ་འཁྲུངས་པའི་གི་ཏེ་ད་ལོ་ཁྱད་པར་ཅན་ཅིག་ཨིན་ཟེར་ཞུ་ནི་ལགས། ང་བཅས་ར་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་བྱིན་གྱིས་བརླབས་པའི་གི་གནས་འདི་ཚུ་ཏེ་ད་ལ་དང་ལུངམ་ས་གནས་ག་ཏེ་ར་ཡོད་དེ་འབད་ས་ཅིག་རུང་ཏེ་ད་དཀའཝ་སྤྱད་པ་ལུ་མ་བལྟ་བར་ཏེ་ད་འདི་ཚུ་མཇལཝ་འདྲཝ་ཅིག་འབད་བ་ཅིན་ཏེ་རང་གི་རྒྱུད་ལུ་ཚོགས་ཏེ་ད་མཐའ་ཡས་ཀྱི་རྒྱ་མཚོ་བཟུམ་སྦེ་ཏེ་ད་བསག་ཚུགས་པའི་གི་གོ་སྐབས་ཏེ་སྦོམ་ཡོད་ཟེར་ང་བཅས་ར་བླམ་སློབ་དཔོན་ཚུ་གི་ཁ་ཐུག་ལས་ཏེ་དེ་སྦེ་གསུང་གནངམ་ཨིན་པས་ཟེར་ཞུ་ནི། ཏེ་ད་ལོ་འདི་ནང་ལུ་སྡིག་པའི་གི་ལཱ་ཨིན་ཟེར་བ་ཅིན་ཏེ་ད་ཁ་བའི་རྩེ་ཙམ་ཅིག་ལས་བརྒལ་མ་འབད་དེ་འབད་ས་ཅིག་རུང་དེ་གི་ཉེས་པ་དེ་ཏེ་ད་མཐའ་ཡས་རྒྱ་མཚོ་བཟུམ་ཅིག་ལུ་ཏེ་འགྱུར་ནི་གི་ཉེན་ཁ་ཏེ་སྦོམ་སྦེ་ར་ཡོད་པའི་གི་སྐོར་ལས་ང་བཅས་ར་གི་ཏེ་ད་ནང་པའི་ཆོས་ཀྱི་རྗེས་སུ་འཇུག་མི་ཚུ་གིས་ཏེ་ད་དེ་སྦེ་ར་ང་བཅས་ར་གི་ཏེ་ད་ཆོས་ནང་ལས་དེ་སྦེ་ར་ཐོནམ་ཨིན་པས། ང་བཅས་ར་གིས་ཏེ་ད་མནོ་ཡང་དེ་སྦེ་ར་མནོ་དོ་ཟེར་ཞུ་ནི་ལགས། ཏེ་ད་དུས་ཅི་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་རྒྱ་དང་བོད་འབྲུག་གསུམ་གྱི་ཏེ་ད་ས་གཞི་རྟ་རྨིག་ཙམ་ཡང་མ་བཞག་པར་ག་ར་བྱིན་གྱིས་བརླབས་གནང་བ་གིས་མ་ཚད་ཏེ་ད་དེ་ནང་ལུ་གནས་པའི་གི་ཏེ་ད་ལྷ་འདྲེ་མི་གསུམ་ག་ར་ཏེ་དམ་པའི་གི་ཆོས་ལུ་བཀོད། དེ་ལས་མཇུག་ར་ཏེ་ད་མ་འོངས་སེམས་ཅན་ཚུ་གི་དོན་ལུ་ཏེ་ད་མ་འོངས་སེམས་ཅན་ཚུ་གི་དོན་ལུ་གནོད་པའི་གི་སྲིན་པོ་དེ་ཚུ་ཏེ་དམ་པའི་གི་ཆོས་ལུ་བཀོད་ཐབས་ཀྱི་དོན་ལུ་ང་ནི་མི་སྡོད་སྲིན་པོའི་ཡུལ་དུ་འགྲོ། སྲིན་པོ་ཐམས་ཅད་ཆོས་ལ་འཇུག་ཏུ་འགྲོ་ཟེར། སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་ལས་དེ་སྦེ་གསུངས་ཏེ་གི་སྦེ་ཏེ་ད་ལྟོ་ཡང་ནུབ་ཕྱོགས་སྲིན་མོའི་ཡུལ་ལུ་ཏེ་ད་སྲིན་པོ་དེ་ཚུ་ལུ་གསང་སྔགས་ཟབ་མོའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་ཏེ་ད་བཞུགས་ཡོདཔ་སྦེ་ང་བཅས་ར་ནང་པའི་ཆོས་ཀྱི་རྗེས་སུ་འཇུག་མི་ཚུ་གིས་ཏེ་ད་ཡིད་ཆེས་དེ་སྦེ་ར་བསྐྱེདཔ་ཨིན་ཟེར་ཞུ་ནི། ཨོ་རྒྱན་གུ་རུ་རིན་པོ་ཆེ་གི་རྣམ་ཐར་མཐའ་ཡས་རྒྱ་མཚོ་བཟུམ་འདི་ནང་ལས་ཏེ་ད་མདོར་བསྡུས་ཙམ་ཅིག་སྟོན་ཏེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་མི་འདི་གིས་སྤྱིར་བཏང་གི་ང་བཅས་ར་ཏེ་ད་མི་སེར་ཡོངས་ལུ་ཏེ་ད་ཕན་ཐོགས་ཐོགསཔ་འོང་ཟེར་མནོ་བའི་གི་ཏེ་རེ་བ་སྦོམ་སྦེ་ར་ང་བཅས་ལས་རིམ་བཟོ་མི་ཚུ་གི་ཁ་ཐུག་ལས་ཏེ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས།